ལགས། གོ་སྐབས་གནང་མི་ལུ་བཀའ་དྲིན་ཆེ་ལགས། ཏེ་ཨ་ནི་དྲི་བ་གི་ཐད་ཁར་ལྷོདཔ་ད་རྒྱལ་ཡོངས་སྐྱིན་འགྲུལ་འགན་ལེན་གྱི་ལས་རིམ་གྱི་སྐོར་ལས་སྦེ་ཏེ་ཞུ་ནི་ཅིག་ཨིན་ལགས། ཏེ་དེ་ཡང་ཏེ་ན་ཧིང་གཞེས་ནིང་མ་པ་ནད་ཡམས་ཀྱི་སྐབས་ལུ་ཏེ་ང་བཅས་ར་མ་རྩ་གཞི་བཙུགས་དང་ཏེ་རོགས་དཔལ་འབྱོར་གྱི་ནང་ལུ་ཚོང་ལཱ་འབད་མི་འདི་ཚུ་གི་དོན་ལས་སྦེ་ཏེ་དངུལ་གྱི་ཏེ་རྒྱབ་སྐྱོར་འདི་ཚུ་གནང་ཐབས་ལུ་སྦེ་ཏེ་བཟོ་གནང་ཡི་ཟེར། ཏེ་ཨིན་རུང་མ་པ་ང་བཅས་ཀྱི་ནཱ་ཚོགས་ཁང་ནང་ལས་འདི་འགན་ལེན་ཟེར་མི་འདི་ཏེ་ང་བཅས་ར་གི་ཕྱིའི་རྒྱལ་ཁབ་ནང་ལས་ཀྱི་ཏེ་གཞི་བཙུགས་འབད་མི་འདི་ཚུ་འབདན་ཏེ་འགན་ལེན་འབད་ཆོགཔ་བཟུམ་ཅིག་སྦེ་ཨིན་ཟེར། ཏེ་ང་བཅས་ར་ནང་ན་གི་འབད་བ་ཅིན་ཏེ་ཨ་ནི་བཟུམ་གྱི་འགན་ལེན་འདི་འབད་མ་ཆོག་མི་འདི་ང་བཅས་ར་དངུལ་རྩིས་ཀྱི་བཅའ་ཁྲིམས་ནང་ལུ་ཡོད་ལུ་བརྟེན་ཏེ་འདི་གིས་སྟབས་མ་བདེཝ་ཐོན་འོང་ཟེར། ཏེ་ཐོན་དགོ་མི་འདི་ཡང་ཏེ་འགན་ལེན་འདི་ག་དེམ་ཅིག་སྦེ་འཐུས་ཤོར་སོངམ་ཏེ་འགན་ལེན་འདི་འབད་དགོ་པ་ཅིན་ཏེ་ཕྱོགས་བསྡུས་མ་དངུལ་ནང་ལས་སྦེ་མ་དངུལ་འདི་བཏོན་འབདཝ་ད་ཏེ་བཅའ་ཁྲིམས་ཀྱི་ཐོག་ལས་སྦེ་ར་འབད་དགོ་ཟེར་མས་པ་ལགས། ཏེ་དེ་འབདཝ་ད་ལས་རིམ་འདི་ང་བཅས་ཀྱིས་ནཱ་ལས་ཆ་འཇོག་མ་འབད། ཏེ་ཏི་རུ་མ་དངུལ་བཏོན་ནི་འདི་ནཱ་ལས་མེད་པར་ཏེ་གཞུང་གི་ཁ་ཐུག་ལས་ཐད་ཀར་དུ་འབད་བ་ཅིན་འདི་ཁྲིམས་མ་མཐུན་མི་ཨིན་མས་ཟེར། ཏེ་ཨ་ནི་འབདཝ་ལས་བརྟེན་ཚ་གྱང་ཅིག་ཡོད་ཟེར་ཧེ་མ་ལས་ཞུ་ཡི། ཏེ་ད་རེས་འབད་རུང་ཏེ་ཚ་གྱང་འདི་ཏེ་ཡོདཔ་ལས་བརྟེན་ཏེ་ད་རེས་ཀྱི་གནས་སྟངས་འབད་བ་ཅིན་ཏེ་ཨ་ནི་འགན་ལེན་གྱི་འོག་ལུ་ལས་འགུལ་འདི་ག་དེམ་ཅིག་དེ་ཅིག་ཏེ་ད་རེས་རྒྱབ་སྐྱོར་གནང་སྟེ་ཡོད་ག། ཏེ་འདི་ནང་ལས་ཏེ་མ་པ་ང་བཅས་ར་གི་རེ་བ་དང་སྨོན་ལམ་འདི་ལས་འགུལ་འདི་ཚུ་ག་ར་ལེགས་ཤོམ་སྦེ་ར་འགྱོ་དོ་མནོ་བའི་གི་རེ་བ་ཨིན་ལགས། ཨིན་དེ་འབད་རུང་སྟབས་མ་བདེཝ་རེ་ཐོན་ཏེ་གིས་སྦེ་ཡོད་པ་ཅིན་ཏེ་ཨ་ནི་བཟུམ་གཞུང་གི་ཁ་ཐུག་ལས་འགན་ལེན་གྱི་ཏེ་མ་དངུལ་འདི་ཕར་དངུལ་ཁང་ནང་ལུ་སྤྲོད་དགོ་པའི་གི་གནས་སྟངས་རེ་ཤར་ཏེ་ཡོད་ག་མེད་ག་ཟེར། ཏེ་ཨ་ནི་གི་གནས་ཚུལ་ཅིག་ནཱ་སྙན་སེང་ཕབ་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས།